ཡ་ལགས་སོ། ནཱ་བུ་གི་སྐུ་མདུན་ལུ་ད་རུང་ཚར་གཅིག་བཅར་ནུག། དེ་འབད་ནི་དེ་གིས་འབྲུག་རྒྱལ་ཁབ་ཀྱི་མི་སེར་རྒྱལ་ཁབ་ཕྱི་ནང་གཉིས་སུ་བཞུགས་པའི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གཟིགས་པ་ལེགས་སོ་ཟེར་ཞུ་དོ། ད་རུང་ཡང་ནཱ་བུ་གི་སྐུ་མདུན་ལུ་བསམ་ཚུལ་ཐུང་ཀུ་ཅིག་ཞུ་ནི་ཡོད་ཟེར་ཞུ་དོ་ལགས། ད་ད་རེས་ཀྱི་བསམ་ཚུལ་དངོས་འདི་མ་ཞུ་ཧེ་མ་ལུ་དང་པ་ར་བསམ་ཚུལ་ཅིག་ཞུ་བ་ཅིན། ད་ང་གིས་ནཱ་ལས་མར་འབད་ཞིནམ་ལས་ཡོངས་འབྲེལ་གྱི་ཐོག་ལས་རང་གིས་མནོ་མི་གི་བསམ་ཚུལ་རེ་མར་ཞུ་འོང་པའི་སྐབས་སུ་ལ་ལུ་ཅིག་དགའ་ལ་ལུ་ཅིག་མ་དགའ་སྦེ་དེ་སྦེ་འོང་ནི་ཡོད། འདི་འཇིག་རྟེན་ཀུན་གྱི་འགྲོ་ལུགས་ཨིན་ཟེར་ཞུ་ནི། ལྷག་པར་དུ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་གྱི་རང་བཞིན་བཟུམ་ཅིག་ལུ་ཡར་སོ་ནུག་ཟེར་ཞུ་ནི་ལགས། དེ་འབད་ནི་དེ་གིས་དེ་གི་ཐོག་ལུ་ཡང་ངེའི་སེམས་ཁ་ལས་དགའ་དང་མ་དགའ་གི་རྣམ་གཞག་ག་ནི་ཡང་མེད་ཟེར་ཞུ་ནི། ཐ་ན་རྒྱལ་སྲས་ཆེན་པོ་ཞི་བ་ལྷས་ཀྱང་གསུང་སྐད་ཤོར་ནུག་ཟེར་ཞུ་ནི་ལགས། ཁོང་གིས་སྤྱོད་འཇུག་གི་ནང་ལུ་ག་དེ་སྦེ་གསུངས་བཞག་ནུག་ཟེར་བ་ཅིན། སེམས་ཅན་མོས་པ་སྣ་ཚོགས་པ། རྒྱལ་བས་ཀྱང་ནི་མི་གུས་ན། བདག་འདྲ་ངན་པས་སྨོས་ཅི་དགོས། དེ་བས་འཇིག་རྟེན་བསམ་པ་གཏོང་། ཟེར་ཨ་ནི་སྦེ་གསུངས་བཞག་ནུག། ཁོང་ཡང་གསུང་སྐད་ཤོར་སོ་ནུག་ཟེར་ཞུ་ནི་ལགས། དེ་འབད་ནི་དེ་གིས་མི་ང་བཟུམ་རང་མགོ་མ་ཐོན་མི་མི་ཅིག་ལུ་ཏེ་དགའ་དང་མི་དགའ་ཟེར་མི་གི་རྣམ་གཞག་འདི་ཕར་ཕྱོགས་ཀྱི་ངོས་ནས་བལྟ་འོངམ་ད་ལུ་ཡོདཔ་འདི་གཏན་འཁེལ་བ་ཨིན། དེ་འབད་ནི་དེ་གིས་གཞན་གྱིས་ང་ལུ་དགའ་རུང་འདྲ་མ་དགའ་རུང་འདྲ་སྣང་མེད་ཀྱི་ཐོག་ལུ་བཞག་ཞིནམ་ལས་གཙོ་བོ་འདི་རང་སེམས་ལྷག་བསམ་རྣམ་པར་དག་པའི་གི་ཐོག་ལས་འབྲུག་རྒྱལ་ཁབ་ཀྱི་མི་སེར་དང་ལྷག་པར་ན་གཞོན་ཚུ་ལུ་ཕན་པའི་གི་བསམ་པ་ཀུན་ནས་བསླངས་ཞིནམ་ལས་བསམ་ཚུལ་འདི་རབ་དང་རིམ་པ་སྦེ་མར་ཞུ་ནི་གི་སྤྲོ་བ་དམ་བཅའ་བརྟན་པོ་ཡོད་ཟེར་ཞུ་ནི་ཨིན་ལགས། ད་རེས་བསམ་ཚུལ་ག་ཅི་ཞུ་ནི་སྨོ་ཟེར་བ་ཅིན། ད་རེས་ནངས་པ་ག་ར་གིས་མཁྱེན་ས་དང་གཟིགས་ས་ཨིན། ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་མེད་པར་ག་ར་རང་གི་རྒྱལ་ཁབ་འདི་ཕྱི་ཁར་བཞག། གཞན་གྱི་རྒྱལ་ཁབ་ནང་ལུ་བྱོན་ཞིནམ་ལས་རང་གི་མི་ཚེ་གི་འཚོ་བ་འདི་ལེགས་ཤོམ་ཅིག་བཟོ་དགོ་པས། རྡོག་ཐེ་ལེགས་ཤོམ་ཅིག་བཟོ་དགོ་པས་ཟེར་བྱོན་དང་བྱོན་བཞིན་པ་ཡོད་ཟེར་ཞུ་ནི་ལགས། དེ་འབདཝ་ད་ང་བཅས་རའི་གི་རྒྱལ་ཁབ་ནང་ལུ་སྡོད་ཞིནམ་ལས་རང་གི་མི་ཚེ་འདི་རང་མགོ་རང་འདྲོངས་ཅིག་དང་རྡོག་ཐེ་ལེགས་ཤོམ་ཅིག་བཟོ་མ་ཚུགསཔ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི། ང་བཅས་རའི་གི་རྒྱལ་ཁབ་ཀྱི་ནང་ན་ལུ་བཞུགས་ཏེ་གི་སྦེ་རང་གི་མི་ཚེ་རང་མགོ་རང་འདྲོངས་སྦེ་སྡོད་མི་བསམ་གྱིས་མི་ཁྱབ་པ་ཅིག་ཡོད་ཟེར་ཞུ་ནི། ད་རང་གི་མི་ཚེ་རང་གིས་རང་འདྲོངས་སྦེ་འགྱོ་མ་ཚུགས་མི་གི་ད་སྡེ་ཚན་ཅིག་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་འདི་ཚུ་གི་མཐའ་དོན་ལུ་དམིགས་ཞིནམ་ལས་ད་རེས་ང་གིས་བསམ་ཚུལ་ཅིག་ཞུ་ནི་ཡོད་ཟེར་ཞུ་ནི། ད་ང་བཅས་རའི་རྒྱལ་ཁབ་ནང་ལུ་སྡོད་ཞིནམ་ལས་རང་གི་མི་ཚེ་རང་གིས་རང་འདྲོངས་སྦེ་མ་འགྱོ་བའི་གི་རྒྱུ་རྐྱེན་ག་ཅི་ཨིན་ན་ཟེརཝ་ད། ད་ང་གིས་ཕར་དཔྱད་པ་ཅིག་བཏང་མནོ་བསམ་ཅིག་བཏང་། འབྲུག་རྒྱལ་ཁབ་ཀྱི་མི་སེར་གྱི་བསམ་བློ་དེ་ལས་བྱ་བཞག་འབད་བཞག་བཅའ་བཞག་ཨ་ནི་འདི་ཚུ་ལུ་ཕར་རབ་དང་རིམ་པ་ཅིག་གི་ཐོག་ལས་དཔྱད་པ་ཅིག་བཏང་འོངམ་ད་ལུ། ཨ་ནི་འབྲུག་རྒྱལ་ཁབ་ནང་ལུ་སྡོད་ཞིནམ་ལས་རང་གི་མི་ཚེ་རང་གིས་རང་འདྲོངས་སྦེ་མ་འགྱོ་བའི་གི་རྒྱུ་རྐྱེན་རྣམ་པ་གསུམ་མཐོང་ཡི་ཟེར་ཞུ་ནི་ལགས། རྒྱུ་རྐྱེན་རྣམ་པ་གསུམ་འདུག་ཟེར་ཞུ་ནི། ད་འདི་རྒྱུ་རྐྱེན་རྣམ་པ་གསུམ་འདི་ག་ཅི་སྨོ་ཟེར་བ་ཅིན། དང་པ་ར་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཕལ་ཆེ་བ་ལུ་ག་ཅི་མིན་འདུག་ཟེར་བ་ཅིན། རྒྱུན་སྐྱོང་གི་ནུས་པ་འདི་མིན་འདུག་ཟེར་ཞུ་ནི་ལགས། རྒྱུན་སྐྱོང་གི་ནུས་པ་འདི་མིན་འདུག་ཟེར། ཨ་ནི་རྒྱུན་སྐྱོང་གི་ནུས་པ་མེད་པའི་གི་གཅིག་བྱས། དེ་ལས་གཉིས་པ་ཐད་ཁར་ལྷོདཔ་ད་ལུ། རང་གི་དམིགས་ཡུལ་འདི་བརྟན་པོ་བཟུང་བའི་གི་བློ་བརྟན་ཏོག་ཏོ་མིན་འདུག་ཟེར་ཞུ་ནི། ཨ་ནི་གི་གཉིས་སྦེ། གསུམ་པམ་འདི་གཞན་དང་གཞན་ལུ་ཡང་ཁ་བཏང་སྐུར་པ་བཏབ། ཨ་ནི་གི་རྒྱུ་རྐྱེན་གསུམ་ལས་བརྟེན་ཏེ་གི་སྦེ་རང་གི་མི་ཚེ་འདི་རང་གིས་རང་འདྲོངས་སྦེ་འགྱོ་མ་ཚུགས་པར་སྡོད་ནུག་ཟེར་ཞུ་ནི་ལགས། རང་མགོ་རང་འདྲོངས་སྦེ་མ་ཚུགས་པར་སྡོད་ནུག་ཟེར། ད་དང་པ་འདི་རྒྱུན་སྐྱོང་གི་ནུས་པ་མེད་པ་ཟེར་མི་འདི་ག་དེ་སྨོ་ཟེར་བ་ཅིན། ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཚུ་གིས་ཕྱག་ལཱ་གནང་བའི་གི་སྐབས་སུ། དང་པ་འདི་ཨིནམ་ཨིནམ་ར་འདྲཝ་སྦེ་ཕྱག་ལཱ་ཅིག་འགོ་བཙུགསཔ་མས་ཟེར་ཞུ་ནི། ད་ཕྱག་ལཱ་འདི་འགོ་བཙུགས་པའི་གི་མཐའ་མ་ལུ། དེ་ལས་མི་གཞན་གྱིས་ཁ་ཅིག་བཏང་། དེ་ལས་མི་གཞན་གྱིས་བསྟོད་ར་ཅིག་ཡང་བཏང་། བསྟོད་པ་ཅིག་ཡང་བཏང་འོངམ་ད་ལུ། ང་བཅས་འབྲུག་པའི་གི་མི་སེར་མང་ཆེ་ཤོས་ཀྱི་ཤུགས་རྐྱེན་འདི་ག་ཅི་ལུ་ཐེབས་མས་ཟེར་བ་ཅིན། ཕར་སྨད་ར་འདི་གུ་ལུ་ཤུགས་རྐྱེན་ཐེབས་ཏེ་གི་སྦེ། ཨའོ་ད་ང་གིས་ལཱ་ཨ་ནི་འབད་འོངམ་ད་ལུ། མི་གཞན་གྱིས་དེ་སྦེ་སླབ་མས་ཟེར་མནོ་བསམ་བཏང་ཞིནམ་ལས། ཨ་ནི་དེ་ལས་རང་གི་ལཱ་འདི་མར་རྒྱུན་མ་སྐྱོང་པར་འབད་ཞིནམ་ལས། ཟླཝ་གཅིག་དང་གཉིས་དེ་ཅིག་འབད། ཡང་ཅིན་ལོ་གཅིག་དང་གཉིས་སྦེ་འབད་ཞིནམ་ལས་བཀོ་བཞགཔ་མས་ ཟེར་ཞུ་ནི། ཨ་ནི་ལུ་ག་ཅི་སླབ་སྨོ། རྒྱུན་སྐྱོང་གི་ནུས་པ་མེད་པ་ཟེར་སླབ་ཨིན། དེ་འབད་ནི་འདི་གིས་ཨ་ནི་རྒྱུན་སྐྱོང་གི་ནུས་པ་མེད་པ་ལུ་བརྟེན་ཏེ་གི་སྦེ་ལཱ་འདི་གྲུབ་འབྲས་མི་ཐོན་ཟེར་ཞུ་ནི། ད་ལཱ་འདི་གྲུབ་འབྲས་ཅན་ཅིག་འགྱོ་དགོ་པ་ཅིན་ངེས་པར་དུ་འགོ་བཙུགས་ལ་མཇུག་བསྡུ་ཚུགས་པའི་གི་རྒྱུན་སྐྱོང་གི་ནུས་པ་འདི་དགོ་ཟེར་དེ་སྦེ་ཞུ་ནི། དེ་ལས་གཉིས་པ་འདི་རང་གི་དམིགས་ཡུལ་གྱི་ཐོག་ལུ་བརྟན་པོ་བཟུང་བའི་གི་བློ་བརྟན་ཏོག་ཏོ་མིན་འདུག་ཟེར་ཞུ་ནི་ལགས། དེ་ཡང་ག་དེ་སྨོ་ཟེར་བ་ཅིན་དང་པ་དམིགས་ཡུལ་ཅིག་བཟུང་ཞིནམ་ལས་ལཱ་ཅིག་འབད་བལྟཝ་མས། ལཱ་ཅིག་འབད་བལྟཝ་ད་ལུ་ཡུདཔ་ཅིག་ཁ་ལས་ད་ལེགས་ཤོམ་ཅིག་འགྱོ་མ་ཚུགས་པ་ཅིན་ཚར་གཅིག་གུ་ལུ་བཀོ་བཞགཔ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རང་གི་དམིགས་ཡུལ་གྱི་ཐོག་ལུ་བློ་སེམས་བརྟན་པོ་མིན་འདུག་ཟེར་ཞུ་ནི་ལགས། དེ་འབད་བ་ཅིན་ལཱ་གྲུབ་འབྲས་མི་ཐོན་ཟེར་ཞུ་ནི། ད་རང་གི་དམིགས་ཡུལ་གྱི་ཐོག་ལུ་དང་པོ་དམིགས་ཡུལ་ཅིག་བཟུང་ཞིནམ་ལས་ཨ་ནི་དམིགས་ཡུལ་འདི་འགྲུབ་དགོ་པ་ཅིན་དམིགས་ཡུལ་འགྲུབ་ནི་གི་དོན་ལུ་མར་ཐབས་ལམ་ལུ་བརྩོན་པའི་གི་སྐབས་སུ་གནས་ཚུལ་བཟང་ངན་ག་དེ་སྦེ་བྱུང་སྟེ་གི་འབད་སོ་ཅི་རུང་བཀོ་མ་བཞག་པར་འབད་ཞིནམ་ལས་བརྟན་པོ་གི་ཐོག་ལས་ལཱ་འདི་འབད་འགྱོ་བ་ཅིན་གྲུབ་འབྲས་ནམ་ཞིག་གི་ཚེ་གྲུབ་འབྲས་ཐད་རི་བ་རི་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཕལ་ཆེ་བ་ལུ་ཨ་ནི་འདི་མིན་འདུག་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་གྲུབ་འབྲས་ཐོན་མ་ཚུགས་པས་ཟེར་ཞུ་ནི་ལགས། ད་གཉིས་པ་གསུམ་པ་ལྷོདཔ་ད་ལུ་རྒྱུ་རྐྱེན་གསུམ་པ་འདི་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཕལ་ཆེ་བ་མང་ཆེ་བ་ཅིག་གིས་རང་གི་མི་ཚེ་གི་ཐོག་ལུ་མནོ་བསམ་མ་བཏང་པར་རང་གི་དམིགས་ཡུལ་གྱི་ཐོག་ལུ་མནོ་བསམ་མ་བཏང་པར་རང་གི་ལཱ་གི་ཐོག་ལུ་མནོ་བསམ་མ་བཏང་པར་འབད་ཞིནམ་ནམ་ར་འབད་རུང་ང་བཅས་རང་གི་དབང་པོ་སྒོ་ལྔ་ཆ་ཚང་ག་ར་གཞན་ཁ་ལུ་བལྟ་སྡོདཔ་མས་ཟེར། གཞན་ཕ་རོལ་པོ་ལུ་བལྟ་སྡོདཔ་མས་ཟེར་ཞུ་ནི་ལགས། གཞན་ག་ཅི་འབདཝ་མས་ག། གཞན་གྱིས་ག་ཅི་སླབ་མས་ག། བསྟོད་པ་རྐྱབ་མས་ག། སྨད་པ་རྐྱབ་མས་ག། ལཱ་ལེགས་ཤོམ་འབདཝ་མས་ག་མི་འབད་མས་ག། ཨ་ནི་བཟུམ་གྱི་ཐོག་ལས་འབད་ཞིནམ་རང་གི་དབང་པོ་སྒོ་ལྔ་ཡོངས་སུ་རྫོགས་པ་ག་ར་ཁ་ཕྱེ་སྟེ་སྦེ་ཕར་ཕྱི་ཁར་སྦེ་བཞག་ཞིནམ་ལས་རང་གི་མི་ཚེ་འདི་ཨ་ནི་སྦེ་སྐྱོང་སྡོདཔ་མས་ཟེར་ཞུ་ནི། ཨ་ནི་འབདཝ་ལུ་བརྟེན་ཏེ་གི་སྦེ་དེ་ལས་རོགས་ལུ་ཁ་བཏང་ནི། དེ་ལས་འཕགས་པའི་དགེ་འདུན་བླ་མ་ཆོསཔ་འདི་ཚུ་ལུ་སྐུར་བ་བཏབ་ནི། ཨ་ནི་འདི་ཚུ་ལུ་བརྟེན་ཏེ་གི་སྦེ་རང་གི་མི་ཚེ་འདི་རང་གིས་རང་འདྲ་སྦེ་འགྱོ་མ་ཚུགས་མི་གི་ནུས་པ་ཅིག་ག་ཅི་ལུ་རྒྱུ་རྐྱེན་ཅིག་ཨ་ནི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འདི་ག་དེ་སྨོ་ཟེར་བ་ཅིན་ང་བཅས་རའི་གི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་ལུ་བརྟེན་ཏེ་དེ་ནང་བཞུགས་པའི་མི་སེར་ག་ར་དཀོན་མཆོག་གསུམ་ལ་སྐྱབས་སུ་འགྲོ་བ། ལྷག་པར་དུ་བླ་མ་ལུ་སྐྱབས་འཚོལ་བ། ད་ཨ་ནི་དང་པ་བླ་མ་ལུ་དཔྱད་པ་མ་བཏང་། བླ་མ་བསྟེན་དུ་རུང་དང་མི་རུང་གི་ཐོག་ལས་རྣམ་གཞག་ག་ནི་མེད་པའི་ཐོག་ལས་བླ་མ་གཅིག་གིས་དབང་གནང་དོ། བླ་མ་གཅིག་གིས་ཁྲིད་ལུང་དབང་གསུམ་གནང་དོ་ཟེར་ག་ལས་ཕར་རོ་ཁྱི་ལྟོ་མ་ཐོབ་པར་ཧབ་སྟེ་རྐྱབ་སྟེ་བཟུམ་སྦེ་རྐྱབ་ཞིནམ་ལས་ཨིནམ་ར་འདྲ་དད་པ་ཡོདཔ་ར་འདྲ་འབད་ཞིནམ་ལས་དབང་དང་ལུང་ཁྲིད་གསུམ་ཞུ། ཞུ་ཚར་བའི་གི་མཐའ་མ་དེ་ལུ་ཤུལ་ལས་ད་དབང་གནང་མི་གི་བླམ་དེ་གི་མཛད་པ་བསམ་གྱིས་མི་ཁྱབ་པ་ཅིག་སོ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 ་སྦེ་སྟོན་འོངམ་ད་ལུ་ཆོས་ཞུ་མི་རང་གི་སེམས་ཁ་ལུ་མ་བབས་པའི་སྐབས་སུ་ལུ་བླ་མ་ལུ་སྐུར་པ་བཏབ། བླ་མ་དེ་སྦེ་ཨིན་པས་ལོ། ཡར་ཨིན་པས་ལོ། མར་ཨིན་པས་ལོ་ཟེར་སྐུར་པ་བཏབ། ཨ་ནི་ལས་བརྟེན་ཏེ་གི་སྦེ་རང་གི་བྱ་བ་ལམ་འགྲོ་ལེགས་ཤོམ་འགྱོ་མ་ཚུགས་པར་རྒྱུ་རྐྱེན་ཅིག་ཨ་ནི་ཨིན། ཅིག་འབདཝ་ད་ལུ་རང་དཀོན་མཆོག་གསུམ་ལུ་སྐྱབས་སུ་འགྲོ་ཚར་བའི་གི་ཤུལ་ལས་དུས་ནམ་ར་འབད་རུང་འཕགས་པའི་གི་དགེ་འདུན་འདི་ཚུ་ལུ་ཡང་སྐུར་པ་བཏབ། ཁ་བཏང་། ཨ་ནི་གི་ཚོགས་ངན་པ་བསགས། ཁ་ངན་པ་བསགས་ཏེ་གི་སྦེ་དེ་ལས་བརྟེན་ཏེ་གི་སྦེ་བྱ་བ་ལམ་འགྲོ་མ་འགྱོ། དེ་དང་དེ་བཟུམ་སྦེ་གི་དཔེར་ན་འབྲུག་རྒྱལ་ཁབ་ཀྱི་མི་སེར་ཅིག་ཨིན་པ་ཅིན་ང་གིས་ནམ་རྒྱུན་དུ་ཞུ་དོ། དཔལ་འབྲུག་པ་ཞབས་དྲུང་རིན་པོ་ཆེ་འདི་ངོ་ཤེས་དགོ་སྨ་རེ། ཁྱོད་རྙིང་མ་པ་ཨིན་རུང་ཨིན། ཁྱོད་བཀའ་བརྒྱུད་པ་ཨིན་རུང་ཨིན། ཁྱོད་དགེ་ལུགས་པ་ཨིན་རུང་ཨིན། ཁྱོད་ས་སྐྱ་པ་ཨིན་རུང་ཨིན། ཁྱོད་ཁྲིས་ཊན་ཨིན་རུང་ཨིན། ཁྱོད་ཧིན་དུ་ཨིན་རུང་ཨིན། མདོར་ན་འབྲུག་རྒྱལ་ཁབ་ཀྱི་མི་སེར་ཅིག་ཨིན་པ་ཅིན་ཨ་ནི་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་ཟེར་མི་འདི་ངོ་ཤེས་དགོ་ཟེར་ང་ནམ་རྒྱུན་དུ་ཞུ་དོ། ཨ་ནི་ངོ་མ་ཤེས་པའི་གི་དེ་ལས་བརྟེན་ཏེ་གི་སྦེ་རང་གི་ཨ་ནི་རྒྱལ་ཁབ་ནང་སྡོདཔ་ད་ལུ་རང་གི་མི་ཚེ་རང་མགོ་རང་འདྲོངས་སྦེ་འགྱོ་མ་ཚུགས་པའི་གི་རྐྱེན་འདི་ཨ་ནི་ཨིན་པས་ཟེར་སྦེ་ང་ར་གིས་མནོ་བསམ་དེ་སྦེ་ཚོར་ཡི་ཟེར་དེ་སྦེ་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་ད་ཁྱོད་ར་ཆ་ཁྱབ་འབྲུག་རྒྱལ་ཁབ་འདི་ནང་ལུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་པའི་གི་ཐོག་ལས་རང་གི་མི་ཚེ་རང་གིས་རང་འདྲོངས་སྦེ་འབད་དགོ་པ་ཅིན་ཨ་ནི་གསུམ་འདི་སྤང་དགོ་པས་ཟེར་ཞུ་ནི། ཨ་ནི་རྐྱེན་གསུམ་འདི་སྤང་གནང་ཟེར་ཞུ་ནི། དང་པ་འདི་ར་རང་གི་ལཱ་གི་ཐོག་ལུ་མི་དམིགས་ཡུལ་སྒྲུབ་པའི་གི་ཐོག་ལུ་ལཱ་འདི་རྒྱུན་སྐྱོང་སྦེ་མཛད་གནང་ཟེར། རྒྱུན་སྐྱོང་དགོ་པས་ཟེར་ཞུ་ནི། གཉིས་པ་འདི་རང་གི་དམིགས་ཡུལ་གྱི་ཐོག་ལུ་བློ་སེམས་བརྟན་པོ་དགོ་པས། གསུམ་པ་འདི་རང་གི་མི་ཚེ་འདི་ རང་རང་གི་ཐོག་ལུ་འགྱུར་དོ་སྦེ་རང་རང་གི་ཐོག་ལུ་བདག་འཛིན་འཐབ་སྟེ་གི་འབད་ནི་མ་གཏོགས་ཅིག་གཞན་ག་ཅི་འབདཝ་མས་ག་གཞན་གྱིས་ག་ཅི་སླབ་མས་ག་ཨ་ནི་ལུ་མནོ་བསམ་མ་བཏང་ཟེར་ཞུ་ནི། ཨ་ནི་སྦེ་ཡར་སོངམ་འདྲཝ་བཟུམ་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་ལུ་དགའ་ཏོག་ཏོ་སྐྱིད་ཏོང་ཏོ་གི་རྒྱལ་ཁབ་འདི་ནང་ལུ་སྡོད་དེ་གི་སྦེ་རང་གི་མི་ཚེ་འདི་རང་གིས་རང་སྐྱོང་སྦེ་ཏན་ཏན་བཟོ་ཚུགས་པའི་གི་ནུས་པ་ཡོདཔ་བཟུམ་སྦེ་ཕོ་རྒྱས་ང་གིས་བལྟཝ་ད་ལུ་མཐོངམ་མས་ཟེར་དེ་སྦེ་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་ག་ར་གིས་ར་རྒྱལ་ཁབ་ནང་ན་ལུ་བཞུགས་ཏེ་གི་སྦེ་རང་གི་མི་ཚེ་རང་མགོ་རང་འདྲོངས་བཟོ་ནི་ཡོད་པ་ཅིན་ཨ་ནི་གསུམ་ལུ་བརྩོན་གནང་། རྒྱལ་ཁབ་ཕྱི་ཁར་འགྱོ་དགོ་མནོ་མི་ག་ཡང་མེད་ལགས། རྒྱལ་ཁབ་ཕྱི་ཁ་ལུ་སྡོད་ཞིནམ་ལས་ག་དེམ་ཅིག་སེམས་ཁ་ལུ་མ་དགའཝ་ཡོདཔ་ག། འབྲུག་རྒྱལ་ཁབ་ག་དེམ་ཅིག་དྲན་དོ་ག། ང་གིས་ཤེས་ར་ཤེས་ཟེར་ཞུ་ནི། ང་འབྲུག་རྒྱལ་ཁབ་ཀྱི་ཕྱི་ཁར་སྡོད་ཞིནམ་ལས་མི་ལོ་15་དེ་ཅིག་ལང་སོ་ཡི་ཟེར་ཞུ་ནི། ལྷག་པར་དུ་རྒྱལ་ཁབ་ག་ཏེ་སྐོར་ར་རྐྱབ་སྦེ་ལྷོད་ཚར་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རྒྱལ་ཁབ་གཞན་ཁར་སྐོར་ར་རྐྱབ་རྒྱལ་ཁབ་གཞན་ཁར་སྡོདཔ་ད་ལུ་རང་གི་རྒྱལ་ཁབ་འདི་ག་དེམ་ཅིག་དྲནམ་ཨིན་ན། རང་གི་རྒྱལ་ཁབ་ནང་ལུ་ཡར་ལོག་སྟེ་འོང་པའི་སྐབས་སུ་སེམས་ཁ་ལུ་ཚོར་བ་ག་དེམ་ཅིག་ཡོདཔ་ཨིན་ན། ང་ལུ་ཉམས་སུ་མྱོང་བ་ཡོད་ཟེར་ཞུ་ནི་ལགས། ཡར་གནམ་གྲུ་ཐང་ནང་ག་ཅི་གནམ་གྲུ་ལུ་འོང་པ་ཅིན་ཡར་སྤ་རོ་གི་གནམ་ཐང་འདི་མར་མཐོང་འོང་། དེ་ལས་གནམ་གྲུ་ནང་གླིང་བུ་ཅིག་བཏང་འོང་པའི་སྒང་ལས་སེམས་ཁ་ལུ་ཞི་བདེ་ག་དེམ་ཅིག་ཡོདཔ་ཨིན་ན། གནམ་གྲུ་ནང་ལུ་ད་ནམ་རྒྱུན་དུ་ཕྱི་ཁར་བཞུགས་ཞིནམ་ལས་ལོག་སྟེ་གི་སྦེ་རྒྱལ་ཁབ་ནང་བྱོན་མི་ཚུ་གིས་ཤེས་ར་ཤེས་ཟེར་ཞུ་ནི། དེ་བཟུམ་སྦེ་མར་བའི་རོཌ་ཟེར་མི་མར་ས་ཁ་ལས་འོང་མི་འབད་བ་ཅིན་མར་ཕུན་ཚོགས་གླིང་རྒྱལཔོ་ཕུན་ཚོགས་གླིང་གི་སྒོ་ར་ནང་ལུ་ཕར་འཛུལ་འོངམ་ད་ལུ་སེམས་ཁ་ལུ་ཞི་བདེ་ག་དེམ་ཅིག་ཡོདཔ་ཨིན་ན་ང་ལུ་ཉམས་མྱོང་ཡོད་ཟེར་ཞུ། དེ་འབད་ནི་འདི་ང་བཅས་མི་སེར་འདི་ཚུ་ཕྱི་ཁར་འགྱོ་ནི་འདི་དགའ་ར་མི་དགའ། ཕྱི་ཁར་སྡོད་ནི་ལུ་སྤྲོ་བ་ཡོད་ར་མེད། དེ་འབདཝ་ད་ཐབས་མེད་པའི་དབང་གིས་འགྱོཝ་མས་པ། ཨ་ནི་འགྱོ་མ་དགོ་ནི་གི་དོན་ལུ་རྒྱལ་ཁབ་ནང་ལུ་སྡོད་པའི་སྐབས་སུ་ཨ་ནི་ད་ཅི་གི་རྐྱེན་གསུམ་འདུག་གོ། རྐྱེན་གསུམ་གྱི་ཐོག་ལུ་བརྩོན་ཤུགས་བསྐྱེད། རྐྱེན་གསུམ་དེ་ཕར་སྤང་ཞིནམ་ལས་འདི་གི་ལྡོག་ཕྱོགས་འདི་ལུ་བརྩོན་ཤུགས་བསྐྱེད་དེ་གི་ཡར་སོང་པ་ཅིན་ཐད་རི་བ་རི་ར་ཁྱོད་ཀྱི་མི་ཚེ་འདི་རྒྱལ་ཁབ་ནང་ལུ་ར་བཟོ་ཚུགས་པའི་གི་ནུས་པ་ཡོད་པ་འདི་ང་གིས་འབག་ཐེག་འགན་འབག་ཐེག་ཟེར་ང་ལུ་དམ་བཅའ་ཡོད་ཟེར་དེ་སྦེ་ཞུ་ནི། ལགས་སོ། བཀའ་དྲིན་ཆེ། ད་རེས་ཞུ་ནི་ད་ཨ་ནེམ་ཅིག། བསམ་ཚུལ་འདི་ཕན་ཐོགས་པའི་མནོ་ཅི་འདུག་ཟེར་བ་ཕར་དང་ཚུར་བཀྲམ་སྤེལ་མཛད། ཨིང་སྐད་ནང་འབད་བ་ཅིན་ཤེར་མཛད་གནང་ཟེར་ཞུ་ནི། བཀའ་དྲིན་ཆེ། གནམ་གནམ་ས་ལོག་སྟེ་མཇལ་འོང་ལགས།